འབྲུག་པ་རིན་པོ་ཆེ་མཐུ་ཆེན་ངག་དབང་རྣམ་རྒྱལ་མཆོག་ང་བཅས་ར་ཆོས་ལུགས་ཀྱི་ཕྱོགས་ཞེན་ཙམ་ཅིག་མེན་པར་འབྲུག་རྒྱལ་ཁབ་ཀྱི་ཆབ་སྲིད་ཀྱི་གནས་སྟངས་དང་འབྲེལ་བའི་ཐོག་ལས་རྩ་ཆེ་བའི་ཚུལ་དོན་ཚན་ཁག་གསུམ་དེ་ཅིག་ནང་བསྡུས་ཏེ་ང་གིས་ཞུ་ནི་ཨིན། ཏེ་དང་པ་ར་ང་བཅས་ར་འབྲུག་རྒྱལ་ཁབ་འདི་ལོ་སྟོང་ཕྲག་ལེ་ཤ་ཅིག་གི་གོང་ལས་ལྷོ་རོང་མོན་པ་ཟེར་མིང་ཐོགས་ཏེ་ཡོད་མི་འདི་དེ་ལས་ཡུལ་གྱི་མིང་ལུ་འབྲུག་ཡུལ། ནང་གི་མི་གི་མིང་ལུ་འབྲུག་པ་ཟེར་ཏེ་མིང་དེ་སྦེ་ཐོགས་ཏེ་ཡར་སོ་ནུག། དེ་ལས་དོན་ཚན་གཉིས་པ་ལུ་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་ལམ་ལུགས་སྲོལ་འདི་ཨིན། དེ་ལས་གསུམ་པ་རྒྱལ་ཁབ་རང་དབང་རང་བཙན་གྱི་ཐད་ལས་འབད་ས་ཅི་རུང་ལམ་ལུགས་སྲོལ་གྱི་ཐད་ལས་འབད་ས་ཅི་རུང་འཕོ་འགྱུར་མེད་པར་ཡུན་རིང་དུ་གནས་ཚུགས་མི་འདི་ཨ་ནི་ཡང་དག་ཅིག་འདྲ་ཅིག། ཁོ་ར་གིས་དེ་ཆ་དང་ང་16་ཟེར་མི་འདི་ཞབས་དྲུང་རིན་པོ་ཆེ་ང་རྒྱལ་ཡོད་དེ་ང་དྲག་སྟེ་གསུངས་གསུངསམ་མེན་པས། ཁོ་ར་གིས་གཞན་ལུ་དེ་ལས་ཏེ་ཡིད་ཆེས་ཀྱི་ཐོག་ལས་ག་ར་ཕར་དེ་སྦེ་ནུས་པ་ཅིག་ཡོད་ག་འབྱུང་ག་ཟེར་བའི་གི་ཐེ་ཚོམ་ཡང་མ་དགོ་པར་ཐེ་རི་བ་རི་དེ་ནང་ག་ཅི་སྨོ་ཟེར་བ་ཅིན་དེ་ལས་ཏེ་ང་བཅས་ར་ང་16་མ་མངོན་སུམ་མཇལ་ནི་ཡོད། དེ་ལུ་ངས་འཁོར་ལོས་སྒྱུར་བ་ལྔ། ང་ནི་ཀུན་གྱི་སྐྱབས་སུ་ཡང་། དཔལ་ལྡན་འབྲུག་པ་ཀུན་ལེགས་ལྔ། ང་ནི་འབྲུག་པར་འཛིན་རྣམས་བཅོམ་ཟེར། ད་མདོར་བསྡུ་བ་ཅིན་དེ་ལས་ཏེ་དཔལ་ལྡན་འབྲུག་པའི་བསྟན་འཛིན་ཡང་ང་ཨིན། ལུགས་གཉིས་འཁོར་ལོས་སྒྱུར་བ་ཡང་ང་ཨིན། རིག་གནས་ལུ་མཁས་པ་ཡང་ང་ཨིན། རྩོད་པའི་མཐུ་སྟོབས་ཀྱི་བདག་པོ་ཡང་ང་ཨིན། རྩོམ་པའི་དབང་ཕྱུག་གྲུབ་པ་ཡང་ང་ཨིན། དེ་ལས་ཏེ་ག་ཅི་གི་ཐད་ལས་འབད་ས་ཅི་རུང་དེ་ལས་ཏེ་ཁོ་ལུ་འབད་མ་ཚུགསཔ་དང་ཐེ་ཚོམ་དང་དོགས་པ་རྩ་ལས་ར་མེད། ཏེ་ཆ་མཉམ་གྱི་བདག་པོ་ག་ཅི་འབད་རུང་འབད་ཚུགསཔ་ཅིག་ཨིན་ཟེར་ཁོ་ར་གིས་བདེ་གཤེགས་ཀྱི་དེ་སྦེ་གསུངས་འདུག། ལ་ལུ་ཅིག་གིས་བླ་མ་ངག་དབང་རྣམ་རྒྱལ་སྐུ་ངོ་མ་མ་བཞུགས་པས་ཞིང་ལུ་ཕེབས་སོ་ནུག། ཏེ་ད་ལྟོ་སྐུ་གདུང་ཅིག་ཡོད་མི་འདི་ཡང་ཏེ་འདི་ལུ་ནུས་པ་ཅིག་ག་ཅི་འོང་ག་མནོ་བ་ཅིན་ཏེ་དེ་སྦེ་རྩ་ལས་ར་མེན་པས། གུ་རུ་རིན་པོ་ཆེ་གི་ལུང་བསྟན་ཆོས་སྐྱོང་ཡེ་ཤེས་མགོན་པོ་གི་ལུང་བསྟན་ཨ་ནི་ལུ་བརྟེན་ཏེ་གིས་ང་བཅས་འབྲུག་རྒྱལ་ཁབ་ཀྱི་བསྟན་སྲིད་འདི་ལུ་ཕན་པ་ཡོད། དགོས་པ་སྦོམ་ཡོད། ཨ་ནི་བླ་མ་ངག་དབང་རྣམ་རྒྱལ་ཁོ་ར་སྐུ་ངོ་བོ་བཞུགས་དོ་བཟུམ་སྦེ་ཨིན། རབ་བྱུང་པ་ཅིན་དེ་ལས་ཏེ་དངོས་སུ་བཞུགས་དོ་བཟུམ་སྦེ་ར་ཏེ་གསང་བ་སྦེ་བཞག་དགོ་པས་དེ་སྦེ་གསུངས་འདུག། ཕྱི་རུ་ད་ལྟོ་སྐུ་ངོ་བོ་བཞུགས་དོ་བཟུམ་སྦེ་ཏེ་ཡར་མར་ཞིང་གཟིམ་དཔོན་བཙུགས། དེ་ནང་ལུ་ཐུགས་དམ་གྱི་སྐོར་གནང་། གསོལ་ཚོགས་ཚུ་དྲངས། ཏེ་ཨ་ནི་སྦེ་འབད་དོ། ད་ལམ་ལུགས་སྲོལ་འདི་རྒྱལ་ཁབ་གཞན་ག་དང་ཡང་མ་འདྲ་བའི་གི་ཏེ་ལུགས་སྲོལ་ཅིག་བླ་མ་ངག་དབང་རྣམ་རྒྱལ་གྱིས་བཙུགས་གནང་འདུག། དཔེར་ན་ང་བཅས་ར་ཆོས་ཟེར་བ་ཅིན་ཆོས་འདི་སངས་རྒྱས་དང་བྱང་ཆུབ་སེམས་དཔའི་ཆོས་ཨིན་མས། ག་ཏེ་ལུ་ཡོད། ཨ་ནི་ང་བཅས་ར་རྒྱལ་ཁབ་ཀྱི་གནས་སྟངས་དང་འཁྲིལ་འཁྲིལ་བའི་གི་ཆོས་དང་བསྟུན་པའི་གི་ལམ་སྲོལ། ང་བཅས་འབྲུག་རྒྱལ་ཁབ་ཀྱི་ཁྱད་ཆོས་མིག་གིས་མཐོངམ་ཙམ་ཅིག་རྣ་བས་ཉན་ཙམ་ཅིག་གིས་དེ་ལས་ཏེ་ངོ་ཤེས་ཚུགས་པའི་གི་ལམ་སྲོལ་ཅིག། ད་དེ་ཡང་ང་བཅས་ར་ཆོས་ཀྱི་སྲིད་ནང་ལུ་བསླབ་བྱ་མ་དགོ། སྲིད་ཀྱི་ཆོས་ནང་ལུ་བསླབ་བྱ་མ་དགོ། མ་དགོ་དེ་འབད་ས་ཅི་རུང་ཆོས་དང་སྲིད་འདི་ཟུང་འབྲེལ་སྦེ་ཆོས་ཀྱི་ཁ་ཐུག་ལས་ཏེ་སྲིད་ལུ་རྒྱབ་སྐྱོར་ཕན་ཐོགས། སྲིད་ཀྱི་ཁ་ཐུག་ལས་ཆོས་ལུ་གུས་པ། ཨ་ནི་ལམ་སྲོལ་འདི་ལུ་བལྟ་སྟེ་གིས་ཡང་བླ་མ་ངག་དབང་རྣམ་རྒྱལ་ལུ་འདི་ཐུན་མོང་མ་ཡིན་པ་གི་སྒོ་ལས་ཏེ་བརྩི་བཀུར་ཞུ་དགོཔ་ཅིག་ཏེ་འདི་འདུག་ཟེར་སླབ་ནི། རྒྱལ་ཁབ་རང་དབང་རང་བཙན་གྱི་ཐད་ལས་འབད་ས་ཅི་རུང་ལམ་ལུགས་སྲོལ་གྱི་ཐད་ལས་འབད་ས་ཅི་རུང་འཕོ་འགྱུར་མེད་པར་ཡུན་རིང་དུ་གནས་ཚུགས་མི་འདི་ཨ་ནི་ཡང་དག་ཅིག་འདྲ་ཅིག། ང་བཅས་ར་རྒྱལ་ཁབ་གཞན་ཁར་རང་བཙན་གྱི་ཐད་ལས་འབད་བ་ཅིན་རྒྱལ་ཁབ་འཛམ་གླིང་ཕྱེད་ཀ་དེ་ཅིག་དབང་དུ་བསྡུ་ཚུགས་པའི་གི་སྟོབས་ཤུགས་ཡོད་མི་གི་རྒྱལ་ཁབ་ཡང་ནམ་ཅིག་གི་ཚེ་ཁོ་གཞན་གྱི་འོག་ལུ་ཚུད་འདུག། ལམ་ལུགས་སྲོལ་ལས་འབད་དེ་འབད་ས་ཅི་རུང་ལོ་100་200་ལས་ཉམས་འགྱོ་འགྱུར་འགྱོ། ད་ང་བཅས་ཀྱི་རང་དབང་རང་བཙན་གྱི་ཐད་ཁར་ལས་འཕོ་འགྱུར་བྱུང་ནུག་ག་ཟེར་བ་ཅིན་འཕོ་འགྱུར་རྩ་ལས་མ་བྱུང་། དེ་ལས་ཆོས་ཀྱི་ཁ་ཐུག་ལས་འཕོ་འགྱུར་བྱུང་ནུག་ག་ཟེར་བ་ཅིན་འཕོ་འགྱུར་རྩ་ལས་མ་བྱུང་པས། ཨ་ནི་ཚུ་མ་ཉམས་པར་ཡོད་མི་འདི་མ་གཞི་གཅིག་ལས་ང་བཅས་ར་འདི་གི་ཕྱག་ལཱ་གནང་མི་དབུ་ཁྲིད་འོག་ལས་ང་བཅས་ར་གི་འཇོན་ཐང་དེ་ལུ་ཡང་རག་ལས་ཨིན་པས། ཨིནམ་ད་ཨ་ནི་ཧེ་མ་ལམ་སྲོལ་བརྩམས་མི་འདི་གི་ལམ་སྲོལ་འདི་གཞི་འགྱམ་འདི་འཛོལ་ཡར་སོངམ་འདྲཝ་ཅིག་འབད་ས་ཅིན་ཏེ་ང་བཅས་ར་རང་བཞིན་གྱིས་ཤུགས་འགྱོ། ད་ལྟོ་བླ་མ་ངག་དབང་རྣམ་རྒྱལ་གྱིས་བཙུགས་བཞག་མི་འདི་མ་འཛོལ་ནི་འདི་གིས་ང་བཅས་ར་གི་འདི་ཉམས་མ་འགྱོ་བའི་ཁར་ལུ་ཨིན་དྲིན་གཟོ་དང་བཟོ་བ་བདེ་ཏོག་ཏོ་ཏེ་ཨ་ནི་སྦེ་ཡོདཔ་ཨིན།